ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་ལྔ་པ་ཤེས་བཞིན་བསྲུང་བའི་གི་ལེའུ་འདི་བཤད་པའི་སྐབས་སུ་ཨིན་ཟེར་ཞུ་ནི་ཨིན། ད་འདི་བཤད་པར་བྱ་བ་དེ་ལ་ཡང་རྩ་བའི་གི་ས་བཅད་རྣམ་པ་གསུམ། བསླབ་པ་བསྲུང་བའི་ཐབས་སུ་སེམས་བསྲུང་བ། སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ། དེ་དག་རང་གི་རྒྱུད་ལ་སྦྱར་བ་ལ་འབད་པར་གདམས་པ་ཟེར་ནས་དོན་ཚན་གསུམ་ཡོད་ས་ལས། ད་རེས་ཀྱི་སྐབས་སུ་བབ་པ་དེ་གཉིས་པ། སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ་ཟེར་མི་དེ་བཤད་པའི་སྐབས་སུ་ཨིན། ད་འདི་བཤད་པ་འདི་ལ་ཡང་དྲན་ཤེས་བསྲུང་བར་གདམས་པ། མ་བསྲུངས་པའི་ཉེས་དམིགས། བསྲུང་བའི་གི་ཐབས་ཟེར་ནས་དོན་ཚན་གསུམ་ཡོད་ས་ལས་སྐབས་སུ་བབ་པ་བསྲུང་བའི་གི་ཐབས་བཤད་པའི་སྐབས། དེ་ལ་ཡང་དྲན་པ་བསྲུང་བའི་ཐབས་དང་ཤེས་བཞིན་བསྲུང་བའི་གི་ཐབས་ཟེར་ནས་རྣམ་པ་གཉིས་ཡོད་ས་ལས་ད་རེས་ཀྱི་སྐབས་སུ་བབ་པ་དེ་ཤེས་བཞིན་བསྲུང་བའི་གི་ཐབས་དེ་བཤད་པའི་སྐབས། ཤེས་བཞིན་བསྲུང་བའི་གི་ཐབས་བཤད་པ་དེ་ལ་ཡང་ཤེས་བཞིན་བྱ་བའི་སྔོན་དུ་བཏང་བ་དང་ལྷན་ཅིག་འཇུག་པར་བྱ་བ་དང་ཤེས་བཞིན་བསྲུང་བའི་མཚན་ཉིད་བསྡུས་ཏེ་བསྟན་པ་ཟེར་ནས་དོན་ཚན་གསུམ་ཡོད་ས་ལས་ད་སྐབས་སུ་བབ་པ་གཉིས་པ་ལྷན་ཅིག་འཇུག་པར་བྱ་བ་དེ་བཤད་པའི་སྐབས། དེ་ལ་ཡང་སྒོ་གསུམ་གྱི་གནས་སྐབས་ལ་བརྟག་པ་དང་། བརྟགས་ནས་དབང་དུ་བྱ་བ་དང་། དབང་དུ་བྱས་ནས་སེམས་སྦྱང་བའི་སྤྱོད་པ་ལ་བསླབ་པ་དང་། བསླབ་པ་ཕུན་སུམ་ཚོགས་པར་འགྱུར་བའི་ཡན་ལག་ཟེར་ནས་དོན་ཚན་བཞི། དང་པོ་སྒོ་གསུམ་གྱི་གནས་སྐབས་ལ་བརྟག་པ་དེ་ལ་ཡང་ལུས་ཀྱི་བྱ་བ་ལ་བརྟག་པ། སེམས་ཀྱི་བྱ་བ་ལ་བརྟག་པ། བག་ཡངས་ཀྱི་གནས་སྐབས་བསྟན་པ་ཟེར་ནས་དོན་ཚན་གསུམ། གསུམ་ཡོད་ས་ལས་ཁ་ཙ་དེ་ལུས་ཀྱི་བྱ་བ་ལ་བརྟག་པ་དེ་གོང་དུ་ཞུ་ཚར་ཡི་ཟེར་ཞུ་ནི་ཨིན། ད་ད་རེས་ཀྱི་སྐབས་སུ་བབ་པ་དེ་སེམས་ཀྱི་བྱ་བ་ལ་བརྟག་པ་ཟེར་མི་དེ་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི་ཨིན་ལགས། ད་སེམས་ཀྱི་བྱ་བ་ཟེར། ད་ལུས་ཀྱི་བྱ་བ་སེམས་ཀྱི་བྱ་བ་ཟེར། ད་ང་བཅས་ར་སེམས་ཀྱི་བྱ་བ་འདི་ལུ་སེམས་ཀྱི་ལཱ་འདི་ལུ་ཏེ་མར་དཔྱད་པ་བཏང་ནི་གི་སྐོར་འདི་ཨིན་པས་ཟེར་ཞུ་ནི་ལགས། ད་འདི་སྟོན་པའི་གི་གཞུང་འདི་ཨ་ནཱ་ལས་མར་ད་ཨིན། སེམས་ཀྱི་གླང་ཆེན་སྨྱོན་པ་ནི། ཆོས་ལ་སེམས་པའི་ཀ་ཆེན་ལ། ཇི་ལྟར་བརྟགས་པ་མི་འཆོར་བར། དེ་ལྟར་འབད་པ་ཀུན་གྱིས་བརྟག། ཅི་ནས་ཏིང་འཛིན་བརྩོན་པ་ནི། སྐད་ཅིག་གཅིག་ཀྱང་མི་འཆོར་བར། བདག་གི་ཡིད་འདི་གར་སྤྱོད་ཅེས། དེ་ལྟར་ཡིད་ལ་སོ་སོར་བརྟག། ཟེར། ད་ནི་ཤོ་ལོ་ཀ་གཉིས་ཀྱི་ནང་འཁོད་ནང་ལུ་ཏེ་སེམས་ཀྱི་བྱ་བ་ལ་བརྟག་པ་ཟེར་མི་གི་སྐོར་འདི་དེ་ནང་ལུ་སྟོནམ་མས་ཟེར་ཞུ་ནི་ཨིན་ལགས། ད་འདི་གི་དོན་དག་འདི་ག་ཅི་སྨོ་ག་དེ་སྨོ་ཟེར་ཞུ་བ་ཅིན། སེམས་ཀྱི་གླང་ཆེན་སྨྱོན་པ་ཟེར་ད། ད་ང་བཅས་ར་གི་སེམས་འདི་གླང་པོ་ཆེ། གླང་པོ་ཆེ་སྨྱོན་པ། གླང་པོ་ཆེ་ཆོ་ལོང་། ད་གླང་པོ་ཆེ་སྨྱོ་སྨྱོ་ད་ཨ་ནི་གི་གཟུགས་སུ་བཀོད་ཞིནམ་ལས་གསུངསམ་མས། དེ་ཡང་མདང་ཞག་ཡར་གོང་ལུ། ག་ཅི་ལོ་སེམས་ཀྱི་གླང་པོ་ཆེ། དེ་ལས་སེམས་འདི་རྨ་ཡི་གཟུགས་སུ་བཀོད་པ། གཉིས་ཞུ་ཚར་ལགས། ད་ད་རེས་འདི་ཨ་ནཱ་ལུ་སེམས་འདི་གླང་པོ་ཆེ་སྨྱོན་པ་གི་གཟུགས་སུ་བཀོད་ཞིནམ་ལས་དེ་མར་གསུངསམ་མས་ཟེར་ཞུ་ནི། ད་ཁ་ཙ་ཁ་ཉིནམ་ཞུ་ཡི་ང་གིས། ད་སྙན་ངག་གི་ནང་ན་ལུ་གཟུགས་རྒྱན་དང་དཔེ་རྒྱན་ཟེར་མི་ཅིག་ཡོད། ད་ཨ་ནི་གཟུགས་རྒྱན་གྱི་གྲས་སུ་བཏང་ཞིནམ་ལས་དེ་གསུངས་ཏེ་གི་འདུག། སེམས་ཀྱི་གླང་ཆེན་སྨྱོན་པ་ནི་ཟེར། ང་བཅས་ར་གི་སེམས་གླང་པོ་ཆེ་སྨྱོན་པ་དང་འདྲ་བ་དེ་ནི། ཆོས་ལ་སེམས་པའི་ཀ་ཆེན་ལ་ཟེར་གང་ལས། ད་བདག་གཞན་གཉིས་ཀ་ལུ་ཕན་པར་བྱེད་པའི་གི་སེམས་པ། བདག་གཞན་གཉིས་ཀ་གི་བདག་དང་གཞན་གཉིས་ཆ་ལུ་ཕན་པར་འགྱུར་བའི་གི་དམ་པའི་གི་ཆོས་ལ་སེམས་པའི་གི་ཀ་བ་ཆེན་པོ། ད་ཀ་ཆེན་འདི་བདག་གཞན་གཉིས་ཀ་ལུ་ཕན་པར་འགྱུར་བའི་གི་སེམས་པ་འདི་ཀ་ཆེན་གྱི་ཐོག་ལུ་གཟུགས་སུ་བཀོད་པས། ཀ་ཆེན་གྱི་གཟུགས་སུ་བཀོད། དཔེར་ན། གླང་པོ་ཆེ་སྨྱོན་པ་འདི་ཏེ་ད་སྨྱོན་པ་འདི་བཏགས་བཞགཔ་ད་ལུ་ག་ཏེ་བཏགས་དགོཔ་སྨོ། ཀ་བ་ཆེན་པོ་ལུ་བཏགས་དགོ། བཏགསཔ་ད་ལུ་ག་ཅི་གིས་བཏགས་ནི་སྨོ། ལྕགས་ཐག་གིས་བཏགས་བཞག་ནི་ཡོད་སྨོ། ཨ་ནི་བཟུམ་སྦེ་ང་བཅས་ར་གི་སེམས་གླང་ཆེན་སྨྱོན་པ་དང་འདྲ་བ་འདི་ནི་ག་ཏེ་བཏགས་དགོཔ་སྨོ་ཟེརཝ་ད་ལུ། བདག་གཞན་གཉིས་ཀ་ལ་ཕན་པར་བྱེད་པའི་གི་ ཁྱོད་ཀྱི་སེམས་པ་ཨ་ནི་གི་ཀ་ཆེན་འདི་ལུ་བཏགས་བཞག་དགོ་གསུངསམ་མས། ག་ཅི་གིས་བཏགས་དགོཔ་སྨོ་ཟེརཝ་ད་ལུ་ཏེ་དྲན་པ་གིས་སྦེ་དྲན་པའི་གི་ཐབས་ཀྱིས་སྦེ་བཏགས་བཞག་དགོ་ཟེར། ཇི་ལྟར་བཏགས་པ་མི་འཆོར་བ་ཟེར་ག་ལས་དཔེར་ན་བཏགས་ཐངས་འདི་ག་དེ་སྨོ་ཟེར་བ་ཅིན་བཏགསཔ་ད་ལུ་ག་དེ་སྦེ་བཏགས་ནི་སྨོ་ཟེར་དཔེར་ན། བཏགས་པ་མི་འཆོར་བ་ཟེར་གླང་པོ་ཆེ་སྨྱོན་པ་འདི་ཏེ་ཕར་ལྕགས་ཐག་གིས་ཕར་ཀ་བ་ཆེན་པོ་ལུ་བཏགས་ཞིནམ་ལས་ཏེ་ཕར་མ་བཏང་པར་བཞག་དོ་བཟུམ་སྦེ་ང་བཅས་ར་གི་སེམས་གླང་པོ་ཆེ་སྨྱོན་པ་དང་འདྲ་མི་དེ་ཡང་བདག་གཞན་གཉིས་ཀ་ལ་ཕན་པར་བྱེད་པའི་གི་སེམས་ཀྱི་ཀ་ཆེན་གྱི་འདི་ནང་ལུ་དྲན་པ་གིས་སྦེ་བཏགས་ཞིནམ་ལས་ཏེ་ད་ཨ་ནཱ་ལས་ཕར་མ་ཤོར་བར་མ་བཏང་བར་སྦེ་ཞིནམ་ལས་བཞག་དགོ་གསུངསམ་མས། དེ་ལྟར་འབད་པ་ཀུན་གྱི་བདག་ཟེར་ཨ་ནི་སྦེ་བཏགས་ཞིནམ་ལས་དེ་ལས་འབད་པ་དང་བརྩོན་འགྲུས་ཡོད་ཚད་མེད་ཚད་ཅིག་གིས་ཏེ་རང་གི་སེམས་ཀྱི་བྱ་བ་འདི་ལུ་ད་ཡང་ནས་ཡང་དུ་དཔྱད་པ་བཏང་དགོ་གསུངསམ་མས། དེ་ལྟར་འབད་པ་ཀུན་གྱི་བདག་ཟེར་བ་ཅིན་ད་ཨ་ནི་སྦེ་འབད་ཞིནམ་ལས་འབད་པ་དང་བརྩོན་འགྲུས་ཡོད་ཚད་མེད་ཚད་ཅིག་གིས་ཡང་ནས་ཡང་དུ་ལོག་ཅི་ལོག་ཅི་སྦེ་ར་ཏེ་བརྟག་ཟེར་བ་ཅིན་དཔྱད་པ་བཏང་དགོ་གསུངསམ་མས། དེ་བཟུམ་སྦེ་ཅི་ནས་ཏིང་འཛིན་བརྩོན་པ་ནི། སྐད་ཅིག་གཅིག་ཀྱང་མི་འཆོར་བར་ཟེར་ག་ལས་རང་གིས་ཅི་ནས་ཟེར་བ་ཅིན་རང་གིས་ག་དེ་སྦེ་འབད་དེ་གི་འབད་ས་ཅི་རུང་ཅི་ནས་ཀྱང་ཟེར་ག་དེ་སྦེ་འབད་དེ་གི་འབད་ས་ཅི་རུང་ཏིང་འཛིན་བརྩོན་པ་ཟེར་བ་ཅིན་ད་དགེ་བའི་གི་ཆོས་ལ་དམིགས་པའི་གི་ཏིང་ངེ་འཛིན། དགེ་བའི་ཆོས་ལ་དམིགས་པའི་ཏིང་ངེ་འཛིན་འདི་ལུ་བརྩོན་པའི་གི་དེ་ལུ་བརྩོན་པ་དེ་ནི་སྐད་ཅིག་གཅིག་ཀྱང་མི་འཆོར་བ་ཟེར་དུས་ཡུན་སྐད་ཅིག་མ་གཅིག་གི་རིང་ལུ་ཡང་ཕར་མ་བཏང་པ་ཟེར་བའི་དོན་དག་ཨིན། མི་འཆོར་ཤོར་ཟེར་བའི་དོན་དག་ཨིན། མི་འཆོར་མི་ཤོར། ད་ལྟ་ཤོར་གྱི་ད་ལྟ་བ་ཨིན་མས་པ་ཨ་ནཱ། སྐད་ཅིག་གཅིག་ཀྱང་མི་ཤོར་བར་སྐད་ཅིག་གཅིག་ཀྱང་མ་བཏང་པ་འབད་ཞིནམ་ལས། བདག་གི་ཡིད་འདི་གར་སྤྱོད་ཅེས་ཟེར། ད་ནི་རང་གི་སེམས་འདི་བྱ་བ། སེམས་ཀྱི་བྱ་བ། དགེ་བ་དང་མི་དགེ་བ་ལུང་མ་བསྟན་གྱི་ཆ། ག་ཅི་གི་ཐོག་ལུ་ལོངས་སུ་སྤྱོད་དེ་གི་སྦེ་འདུག་ག་མིན་འདུག་ག་ཟེར། དེ་ལྟར་ཡིད་ལ་སོ་སོར་བརྟག། ད་ཨ་ནི་སྦེ་འབད་ཞིནམ་ལས་རང་གི་སེམས་འདི་ལུ་ཡིད་ལ་རང་གི་སེམས་འདི་ལུ་སོ་སོར་བརྟག་ཟེར། སོ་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 འབད་ཞིནམ་ལས་ཡང་ནས་ཡང་དུ་དཔྱད་པ་བཏང་དགོ་གསུངསམ་མས། ཨ་ནི་འབདཝ་ད་ལུ་རང་གི་སེམས་ཀྱི་བྱ་བ་འདི་དགེ་བ་མི་དགེ་བ་ལུང་མ་བསྟན་གྱི་བྱ་བ་གི་སུ་ག་ཅི་གི་ཐོག་ལུ་གནས་ཏེ་འདུག་ག་མིན་འདུག་ག། སེམས་འདི་གིས་དགེ་བ་འབད་དོ་ག་དགེ་བའི་གི་ལཱ་འབད་དོ་ག་མི་དགེ་བའི་གི་ལཱ་འབད་དོ་ག་ལུང་མ་བསྟན་གྱི་ལཱ་འདི་འབད་དོ་ག་ག་དེ་སྦེ་ཨིན་མས་ག་དེ་དཔྱད་པ་འདི་ཡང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 ་བཏང་དགོ་ཟེར། དེ་མི་དགེ་བའི་གི་ཕྱོགས་སུ་བཏང་སྡོད་པ་ཅིན་ད་ཨ་ནི་དེ་ཚུར་བཞག། དགེ་བའི་གི་ཕྱོགས་སུ་བཏང་སྟེ་ཡོད་པ་ཅིན་དེ་ལུ་མུ་མཐུད་དེ་གི་སྦེ་འགྱོ་ནི་དེ་ཚུ་ད་ཕན་ཐོགས་ཡོད་གསུངསམ་མས། དེ་འབད་ནི་དེ་གིས་རང་གིས་ནམ་དང་ནམ་ར་འབད་ས་ཅི་རུང་རང་གི་སེམས་དེ་དེ་ད་དགེ་བ་དང་མི་དགེ་བ་ལུང་མ་བསྟན་དེ་ཚུ་ག་ཅི་གི་ཐོག་ལུ་གནས་ཏེ་ཡོདཔ་ཨིན་ན་དེ་ཚུ་ལེགས་ཤོམ་སྦེ་ཡང་ནས་ཡང་དུ་དཔྱད་པ་བཏང་དགོ་ཟེར་གསུངསམ་མས། ད་ཨ་ནེམ་ཅིག་གིས་སེམས་ཀྱི་བྱ་བ་ལ་བརྟག་པ་ཟེར་མི་དེ་ཞུ་ཚར་ཡི། ད་ལུས་ཀྱི་བྱ་བ་ལ་བརྟག་པ། སེམས་ཀྱི་བྱ་བ་ལ་བརྟག་པ། ད་དོན་ཚན་གཉིས་དེ་ཞུ་ཚར་ཡི། ད་གསུམ་པ་བག་ཡངས་ཀྱི་གནས་སྐབས་བསྟན་པ་ཟེར། བག་ཡངས་ཀྱི་གནས་སྐབས་བསྟན་པ་ཟེར་བ་ཅིན་གུ་ཡངས། གུ་ཡངས་ཀྱི་གནས་སྐབས་ཅིག་ཡོད་གསུངསམ་མས། ད་འདི་བསྟན་ནི་ཨིན་གསུངསམ་མས། འཇིགས་དང་དགའ་སྟོན་སོགས་བྲལ་བར། གལ་ཏེ་མི་ནུས་ཅིར་བྱ། འདི་ལྟར་སྦྱིན་པའི་དུས་དག་ཏུ། ཚུལ་ཁྲིམས་བཏང་སྙོམས་བཞག་པར་གསུངས་ཟེར། ད་ཡར་གོང་ལུ་ལུས་ཀྱི་བྱ་བ་དང་སེམས་ཀྱི་བྱ་བ་དེ་ཚུ་ག་དེ་སྦེ་ཨིན་པས། ཨ་ནི་སྦེ་འབད་དགོ་ཟེར་ནམ་རྒྱུན་དུ་ལུས་ཀྱི་བྱ་བ་ལུ་དཔྱད་པ་བཏང་དགོ་ཟེར། དེ་བཟུམ་སྦེ་གི་སེམས་ཀྱི་བྱ་བ་ལུ་དཔྱད་པ་བཏང་སྟེ་གི་སྦེ་དེ་ལས་ཚུལ་བཞིན་དུ་གནས་དགོ་ཟེར་གསུངསམ་མས་པ་སྨོ། དེ་འབདཝ་ད་རེ་ཚེ་སྐབས་གུ་ཡངས་ཡོད་ཟེར་མས། རེ་ཚེ་སྐབས་ཁྱོད་ར་ལུ་དམིགས་བསལ་གུ་ཡངས་ཡོད་ཟེར་མས། དེ་ནམ་སྨོ་ཟེརཝ་ད་ལུ་འཇིགས་དང་ཟེར། རང་གི་སྲོག་ལུ་ཉེན་ཁ་ལ་སོགས་པའི་གི་འཇིགས་པ་ཡོད་པའི་གི་སྐབས་འདི་ནང་ལུ་ཏེ་ཁྱོད་ར་ལུས་ཀྱི་བྱ་བ་ལ་བརྟག་པ་དང་སེམས་ཀྱི་བྱ་བ་ལ་བརྟག་པའི་གི་ཏེ་ཉམས་ལེན་འདི་ཚུ་གི་ཐོག་ལུ་མ་གནས་པ་འབད་ཞིནམ་ལས་ཏེ་ད་རྣམ་གཡེང་གི་བར་ལུ་ཤོར་ནི་ཟེར་རེ་འདྲ། དེ་ལས་མིག་ཏོ་མར་ས་ཁར་ཕབ་ལོ་དེ་བཟུམ་སྦེ་གི་ཡ་ལུས་ཀྱི་བྱ་བ་ལ་བརྟག་ཚུལ་གྱི་ལེ་ཤ་ཅིག་བཤད་ཅི། དེ་བཟུམ་སྦེ་གི་སེམས་ཀྱི་བྱ་བ་ལ་བརྟག་ཚུལ་ཅིག་བཤད་ཅི་པ་སྨོ། ཨ་ནི་ཚུ་གི་ཐོག་ལུ་མ་གནས་པ་འབད་ཞིནམ་ལས་ཏེ་གནས་སྐབས་ག་ཅི་གལ་ཆེཝ་མས་ག་ཨ་ནི་དང་བསྟུན་ཏེ་གི་སྦེ་འགྱོ་བ་ཅིན་བཏུབ་གསུངསམ་མས། འཇིགས་དང་ཟེར་བ་ཅིན་རང་གི་སྲོག་ལ་སོགས་པ་ལུ་ཉེན་ཁ་འོང་བའི་གི་སྐབས་སུ་ཏེ་ད་ལུས་དང་སེམས་ཀྱི་བྱ་བ་ལུ་ རྟག་པའི་གི་ཉམས་ལེན་དེ་མ་འབད་བར་འབད་ཞིནམ་ལས་གནས་སྐབས་ག་ཅི་གལ་ཆེཝ་མས་ག་ཨ་ནི་དང་འཁྲིལ་ཏེ་གི་འབད་རུང་བཏུབ་གསུངསམ་མས། དེ་བཟུམ་སྦེ་དགའ་སྟོན་སོགས་འབྲེལ་བར་ཟེར་བ་ཅིན་དགའ་སྟོན་ཟེར་བ་ཅིན་ད་དཀོན་མཆོག་ལུ་མཆོད་པ་ཕུལ་བ་ལ་སོགས་པའི་གི་དགའ་སྟོན། དེ་བཟུམ་སྦེ་གི་སེམས་ཅན་གྱི་དོན་ལ་སོགས་པ་དང་འབྲེལ་བར་གྱུར་པ། དོན་དག་ཆེན་པོ། དོན་ཆེན་པོ་སེམས་ཅན་གྱི་དོན་དང་སེམས་ཅན་གྱི་དོན་ཆེན་པོ་དང་འབྲེལ་བར་གྱུར་པའི་གི་དུས་ཚེ་ན་ལུ། གལ་ཏེ་མི་ནུས་ཅི་བདེར་བྱ་ཟེར་ག་ལས། འབད་ཚུགས་པ་ཅིན་ཏེ་རང་གི་སེམས་ཀྱི་བྱ་བ་དང་ལུས་ཀྱི་བྱ་བ་གི་ཐོག་ལུ་ཚུལ་བཞིན་དུ་གནས་དགོ་ཟེར། གལ་སྲིད་མ་ཚུགས་པ་ཅིན་གལ་ཏེ་མི་ནུས་ཟེར་བ་ཅིན་གལ་སྲིད་ཨ་ནི་སྦེ་སྡོད་མ་ཚུགསཔ་བཟུམ་ཅིག་འབད་བ་ཅིན་ཅི་བདེར་བྱ་ཟེར་བ་ཅིན་ཨ་ནི་གི་སྐབས་སུ་ཏེ་ད་རང་གིས་ག་ཅི་ག་དེ་སྦེ་སྟབས་བདེ། How you are comfortable ཟེར་སླབ་དོ་བཟུམ་སྦེ་ཁྱོད་ར་ག་དེ་སྦེ་བདེ། ཨ་ནི་དང་འཁྲིལ་ཏེ་གི་སྦེ་འབད་ད་བ་ཅིན་བཏུབ་གསུངསམ་མས། གལ་ཏེ་མི་ནུས་ཅི་བདེར་བྱ་ཟེར། ཨ་ནི་སྲོག་ལུ་ཉེན་ཁ་ཡོད་པའི་གི་སྐབས་དང་དེ་བཟུམ་སྦེ་གི་དཀོན་མཆོག་ལུ་མཆོད་པ་ཕུལ་བའི་ལ་སོགས་པའི་སྐབས་དང་དེ་བཟུམ་སྦེ་གི་སེམས་ཅན་གྱི་དོན་ཆེན་པོ་ཅིག་སྒྲུབ་པའི་གི་སྐབས་ལུ་རང་གི་ལུས་ཀྱི་བྱ་བ་ལ་བརྟག་པ་དང་སེམས་ཀྱི་བྱ་བ་ལ་བརྟག་པ་དེ་ཚུ་ཏེ་ད་ཚུལ་བཞིན་དུ་འབད་མ་ཚུགས་ཏེ་འབད་སོ་ཅི་རུང་ཏེ་གནས་སྐབས་ག་ཅི་གལ་ཆེ་གནས་སྐབས་ག་དེ་སྦེ་སྟབས་བདེ་ཨ་ནི་དང་འཁྲིལ་ཏེ་གི་འབད་ད་བ་ཅིན་བཏུབ་གསུངསམ་མས། གལ་ཏེ་མི་ནུས་ཅི་བདེར་བྱ་ཟེར། འདི་ལྟར་སྦྱིན་པའི་དུས་དག་ཏུ། དེ་ཡང་ག་དེ་སྨོ་ཟེརཝ་ད་ལུ་སྦྱིན་པའི་དུས་དག་ཏུ་ཚུལ་ཁྲིམས་བཏང་སྙོམས་བཞག་པར་གསུངས་ཟེར། འདི་ཡང་ད་སངས་རྒྱས་བཅོམ་ལྡན་འདས་ཀྱིས་བློ་གྲོས་མི་ཟད་པའི་གི་མདོ་ཡི་ནང་ན་ལུ་སྦྱིན་པ་འདི་ད་ལོངས་སུ་སྤྱོད་པའི་གི་སྐབས་སུ་གནས་སྐབས་ཚུལ་ཁྲིམས་ཀྱི་ཕར་ཕྱིན་འདི་བཏང་སྙོམས་སྦེ་བཞག་སྟེ་གི་འབད་སོ་ཅི་རུང་བཏུབ་པས་ཨིན་ཟེར་གསུངས་ཏེ་གི་ཡོད་གསུངསམ་མས། ད་འདི་ག་དེ་སྨོ་ཟེར་བ་ཅིན་དཔེར་ན་ད་ཚུལ་ཁྲིམས་ཡོད་མི་ཅིག་གིས་དཔེར་ན་ནི་ཚུལ་ཁྲིམས་ཀྱི་རང་གི་རྒྱུད་ལུ་ཚུལ་ཁྲིམས་ཡོད་པའི་གི་ཤུལ་ལས་ཤོབ་ཡང་རྐྱབ་མི་བཏུབ། ཨརཝ་ཡང་རྐུ་མི་བཏུབ། སྲོག་ཡང་གཅོད་མི་བཏུབ། ཏེ་ད་ཨ་ནི་བཟུམ་གྱི་ད་སྲོག་གཅོད་པ་མ་བྱིན་པར་ལེན་པ་མི་ཚངས་པར་སྤྱོད་པ་ལ་སོགས་པ་དེ་འབད་མི་བཏུབ་ཨིན་པས་པ། དེ་འབདཝ་ད་དཔེར་ན་ཟང་ཟིང་གི་སྦྱིན་པ་ཟེར་ན་ཡང་འདྲ་མི་འཇིགས་སྐྱབས་ཀྱི་སྦྱིན་པ་བཟུམ་ཅིག་སྦེ། ད་མི་འཇིགས་སྐྱབས་ཀྱི་སྦྱིན་པ་ཅིག་དཔེར་ན་ཤ་རོགསཔ་ཅིག་གིས་ཤ་དེ་བདའ་འོང་པའི་སྐབས་སུ། ཤ་རོགསཔ་ཅིག་གིས་ཤ་དེ་བདའ་འོང་པའི་སྐབས་སུ་ཏེ་ཤ་དེ་ངེ་གི་གདོང་ཁ་ལས་མར་ཡར་སོང་མས་སྨོ། རི་དྭགས་དེ་ངེ་གི་གདོང་ཁ་ལས་མར་འགྱོཝ་ད། དེ་ལས་ཤ་རོགསཔ་དེ་ངེའི་སྦོ་ལོགས་ཁར་ལྷོད་སྦེ་ཏེ་ང་ལུ་འདྲིཝ་མས། ཏེ་ངེ་གི་ཨ་ནི་ཤ་དེ་ག་ཏེ་ལས་ཕར་ཡར་སོ་ཡི་ཟེརཝ་ད་ལུ། ཏེ་གཡས་ཁ་ཐུག་ལུ་འགྱོ་བ་ཅིན་ཤོབ་རྐྱབ་སྟེ་གི་སྦེ་གཡོན་ཁ་ཐུག་ལུ་ཡར་སོ་ཡི་ཟེར་སླབ་རུང་བཏུབ་གསུངསམ་མས། ངོ་མ་འབད་བ་ཅིན་ཚུལ་ཁྲིམས་སྲུང་མི་ཅིག་གིས་ཤོབ་རྐྱབ་མི་བཏུབ་པ་སྨོ། དེ་འབདཝ་ད་ཁོ་ལུ་ཤོབ་རྐྱབ་པའི་གི་ཉེས་དམིགས་དེ་དང་སེམས་ཅན་གྱི་སྲོག་སྐྱབས་པའི་གི་རྣམ་སྨིན་གཉིས་ཕར་རྒྱ་ཆེ་ཆུང་གི་ཁྱད་པར་བལྟ་འོང་པ་ཅིན་སེམས་ཅན་སྲོག་སྐྱབས་ནི་དེ་གལ་ཆེ་བ། ཁོ་ལུ་ཤོབ་རྐྱབ་ནི་དེ་ཨ་ནེམ་ཅིག་ར་ཉེས་པ་མིན་འདུག་པ་སྨོ། ཨ་ནི་འབད་ནི་དེ་གིས་སེམས་ཅན་གྱི་སྲོག་སྐྱབས་ནི་གི་དོན་ལུ་ཏེ་ཤ་རོགསཔ་དེ་ལུ་ཏེ་སེམས་ཅན་དེ་གཡས་ཁ་ཐུག་ལུ་འགྱོ་སྟེ་གི་འབད་སོ་ཅི་རུང་གཡོན་ཁ་ཐུག་ལུ་ཡར་སོ་ཡི་ཟེར་ཤོབ་རྐྱབ་ད་རུང་བཏུབ་པས་ཨིན་གསུངསམ་མས། སྦྱིན་པའི་དུས་དག་ཏུ་ཟེར་ཨ་ནི་སྦྱིན་པ་དེ་དཔེར་ན་མི་འཇིགས་སྐྱབས་ཀྱི་སྦྱིན་པ། མི་འཇིགས་སྐྱབས་ཀྱི་སྦྱིན་པའི་གི་སྐབས་སུ་ཏེ་ཚུལ་ཁྲིམས་དཔེར་ན་ཤོབ་རྐྱབ་པ་ལ་སོགས་པ་དེ་རྫུན་སྨྲ་བ་ལ་སོགས་པའི་གི་ཚུལ་ཁྲིམས་སྤྱོད་པ་སྨོ། རྫུན་སྨྲ་མ་བཏུབ་པའི་གི་ཚུལ་ཁྲིམས་སྤྱོད་ཨ་ནི་དེ་བཏང་སྙོམས་བཞག་ཞིནམ་ལས་ཏེ་ད་ཤ་དེ་གཡས་ཁ་ཐུག་ལུ་འགྱོ་རུང་གཡོན་ཁ་ཐུག་ལུ་ཡར་སོ་ཡི་ཟེར་ཁོ་ལུ་ཤོབ་རྐྱབ་བཞག་སྟེ་གི་འབད་སོ་ཅི་རུང་བཏུབ་གསུངསམ་མས། གང་ཞིག་བསམ་སྟེ་བྱར་བརྩམས་པ། དེ་ལས་གཞན་དུ་མི་བསམ་སྟེ། དེར་དད་པ་ཡི་བསམ་པ་ཡིས། དེ་ཉིད་རེ་ཞིག་བསྒྲུབ་པར་བྱ། ཟེར། ད་གང་ཞིག་བསམ་སྟེ་བྱར་བརྩམས་པ་ཟེར་གང་ལས་ད་བྱ་བ་གང་ཞིག་མནོ་བསམ་ལེགས་ཤོམ་སྦེ་བཏང་། ད་དཔེར་ན་ནི་ལཱ་ཅིག་འབད་ནི་འབདཝ་ད་ལུ་དང་པ་ར་ཤེས་བཞིན་གྱི་ཐོག་ལས་འབད་བཏུབ་དང་འབད་མ་བཏུབ་དང་འབད་བ་ཅིན་ཕན་པ་དང་གནོད་པ་དེ་ཚུ་ལེགས་ཤོམ་སྦེ་མནོ་བསམ་བཏང་། གང་ཞིག་བསམ་སྟེ་ཤེས་བཞིན་གྱིས་ལེགས་ཤོམ་སྦེ་བྱ་བའི་གི་ཐོག་ལུ་མནོ་བསམ་བཏང་། དེ་ལས་བྱར་བརྩམས་པ་ཟེར་བ་དེ་བྱ་བ་དེ་འགོ་བརྩམས་ཨིན་མས། ད་འབད་བ་ཅིན་བཏུབ་པས་ཟེར་ལེགས་ཤོམ་སྦེ་རང་གིས་དཔྱད་པ་བཏང་བའི་གི་ཤུལ་ལས་ཏེ་བྱ་བ་དེ་བརྩམས། ཨ་ནི་བརྩམས་པའི་གི་ཤུལ་ལས་དེ་ལས་གཞན་དུ་མི་བསམ་ཟེར་བ་ཅིན་ཨ་ནི་བྱ་བ་བརྩམས་པ་གི་བྱ་དེ་ལས་ད་རུང་ལཱ་སོ་སོ་ཅིག་མནོ་བསམ་བཏང་ནི་མི་འོང་གསུངསམ་མས། ག་ཅི་སྦེ་ཟེརཝ་ད་ལུ་དེར་དད་པ་ཡི་བསམ་པ་ཡིས། དེ་ཉིད་རེ་ཞིག་བསྒྲུབ་པར་བྱ། ད་ཨ་ནི་གི་ཐོག་ལུ་མནོ་བསམ་བཏང་། ཨ་ནི་གི་ཐོག་ལུ་དཔྱད་པ་བཏང་སྟེ་གི་སྦེ་བྱ་བ་བརྩམས་མི་དེ་གི་ཐོག་ལུ་བསམ་བློ་ལེགས་ཤོམ་སྦེ་བཏང་སྟེ་ཞིནམ་ལས་ཏེ་གནས་སྐབས་ཨ་ནི་སྒྲུབ་སྟེ་གི་སྦེ་ཡར་སོ་འགྱོ་བཟུམ་ཅིག་འབད་བ་ཅིན་ཏེ་ད་གྲུབ་འབྲས་འབད་རུང་ག་ཅི་ར་འབད་རུང་ལེགས་ཤོམ་སྦེ་ཐོན་ནི་ཡོད་གསུངསམ་མས་ད། གང་ལྟར་དེར་དད་པ་ཡི་བསམ་པ་ཡིས་ཟེར་བ་ལས་ཏེ་རང་གི་བསམ་པ་གི་ཐོག་ལས་དེ་ནང་ལུ་འབད་བཏུབ་མ་བཏུབ་དེ་ཚུ་ག་ར་ཏེ་ད་འབད་ཚར་བའི་གི་ཤུལ་ལས་དེ་ལས་བསམ་པའི་གི་ཐོག་ལས་ར་ཨ་ནི་གནས་སྐབས་ཅིག་ཏེ་ད་ རེ་ཞིག་བསྒྲུབ་པར་བྱ། ཨ་ནི་བྱ་བ་ག་ཅི་སྨོ། མནོ་བསམ་བཏང་ཞིནམ་ལས་བརྩམས་བཞག་པའི་གི་བྱ་བ་དེ་ཉིད་དེ་གནས་སྐབས་ཅིག་ཨ་ནི་གི་ཐོག་ལུ་ར་བརྩོན་ཤུགས་བསྐྱེད་དེ་གི་སྦེ་སྒྲུབ་དགོ་གསུངསམ་མས། ཨ་ནི་སྦེ་སྒྲུབ་སྟེ་ཡར་སོཔ་འདྲཝ་བཟུམ་ཅིག་འབད་བ་ཅིན་དེ་ལྟ་ན་ནི་ཟེར་བ་ཅིན། ཏེ་ཨ་ནི་སྦེ་སྒྲུབ་སྟེ་ཡར་སོཔ་འདྲཝ་བཟུམ་ཅིག་འབད་བ་ཅིན་ཀུན་ལེགས་བྱས་ཟེར་བ་ཅིན་དེ་ལས་ལེགས་ཤོམ་སྦེ་འོང་ནི་ཡོད་གསུངསམ་མས། གྲུབ་འབྲས་འབད་རུང་ལེགས་ཤོམ་སྦེ་ཐོན་འོང་གསུངསམ་མས། གཞན་དུ་གཉིས་ཀར་མི་འགྱུར་རོ་ཟེར། དེ་མ་ཡིན་པ་ལཱ་ཅིག་བརྩམ་འགོ་ཅིག་བརྩམ་ད་རུང་བཀོ་བཞག་ད་རུང་ལཱ་ཅིག་བརྩམ་འདི་བཀོ་བཞག་ད་རུང་ལཱ་ཅིག་བརྩམ་ཨ་ནི་སྦེ་སྡོད་དཔ་འདྲཝ་བཟུམ་ཅིག་འབད་བ་ཅིན་གཞན་དུ་གཉིས་ཀར་མི་འགྱུར་རོ་ཟེར་ག་ལས་ལཱ་ཚུར་གིས་ཡང་མ་གྲུབ་ཕར་གིས་ཡང་མ་གྲུབ་སྦེ་དེ་སྦེ་འགྱོ་འོང་གསུངསམ་མས། དེ་འབད་ནི་དེ་གིས་ད་ད་ལྟོ་ལཱ་འདི་མནོ་བསམ་བཏང་ཞིནམ་ལས་བྱ་བ་ག་ཅི་བརྩམས་ཅི། ཨ་ནི་འདི་གི་ཐོག་ལུ་ར་རྩ་འགེངས་ཏེ་གི་སྒྲུབ་སྟེ་ཡར་སོཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ཁྱོད་ར་ལཱ་འདི་གིས་འབད་དེ་འབད་སོ་ཅི་རུང་གྲུབ་འབྲས་ལེགས་ཤོམ་ཅིག་ཐོན་འོང་གསུངསམ་མས། དེ་མེན་པ་ཅིན་ཏེ་ཚུར་གྱི་ལཱ་ཡང་མ་གྲུབ་ཕར་གྱི་ལཱ་ཡང་མ་གྲུབ་སྦེ་འགྱོ་འོང་། ཨ་ནི་འབད་ནི་དེ་གིས་ཏེ་ང་བཅས་ར་དཔེར་ན་སྲོག་ལུ་ཉེན་ཁ་དང་དེ་ལས་དཀོན་མཆོག་ལུ་མཆོད་པ་ལ་སོགས་པ་དང་སེམས་ཅན་གྱི་དོན་ཆེན་པོ་དང་འབྲེལ་བ་ཡོད་པའི་སྐབས་སུ་ཏེ་ལུས་ཀྱི་བྱ་བ་དང་སེམས་ཀྱི་བྱ་བ་དེ་ཚུ་བསྲུང་མ་ཚུགས་རུང་འབད་ས་ཁྱད་མེད་ཟེར། དེ་སྒང་ལས་ཏེ་ཨ་ནི་གི་བྱ་བ་གི་ཐོག་ལུ་ར་ཏེ་རང་གི་སྲོག་ལུ་ཉེན་ཁ་འོང་པའི་སྐབས་སུ་སེམས་སྐྱོབ་སེམས་ག་ཅི་ལོ་རང་ལུ་སྲོག་ལུ་ཉེན་ཁ་འོང་པའི་སྐབས་སུ་སྲོག་ལས་ཏེ་ཉེན་ཁ་ལས་སྐྱོབ་པའི་གི་ཆེད་དུ་ལུ་ཏེ་ཨ་ནི་དང་འཁྲིལ་འཁྲིལ་བའི་གི་ལཱ་འབད་ད་བ་ཅིན་བཏུབ་པས་ཟེར། ད་སྲོག་ལུ་ཉེན་ཁ་འོངམ་ད་ལུ་ད་རུང་ལུས་ཀྱི་བྱ་བ་དང་སེམས་ཀྱི་བྱ་བ་ལུ་བལྟ་སྡོད་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་རང་སྲོག་ལུ་ཡང་སྐྱབས་མ་ཚུགས། དེ་ལས་ལུས་ཀྱི་བྱ་བ་དང་སེམས་ཀྱི་བྱ་བ་ཡང་ལེགས་ཤོམ་སྦེ་སྒྲུབ་མ་ཚུགས་པར་འགྱོ་འོང་གསུངསམ་མས། དེ་འབད་ནི་དེ་གིས་ད་སྲོག་ལུ་ཉེན་ཁ་ཡོད་པའི་སྐབས་སུ་སྲོག་ཉེན་ཁ་ལས་སྐྱོབ་པའི་གི་ཆེད་དུ་ལུ་ཏེ་ལཱ་ག་ཅི་འབད་དགོཔ་འདུག་ག་དེ་དང་འཁྲིལ་འཁྲིལ་བའི་འབད། དེ་བཟུམ་སྦེ་དཀོན་མཆོག་ལུ་མཆོད་པ་ཕུལ་བའི་ལ་སོགས་པའི་སྐབས་སུ་ཡང་ཏེ་རང་གི་ལུས་ཀྱི་བྱ་བ་དང་སེམས་ཀྱི་བྱ་བ་དེ་ཚུ་འབད་མ་ཚུགས་ཏེ་འབད་སོ་ཅི་རུང་ཁྱད་མེད། དེ་སྒང་ལས་དཀོན་མཆོག་མཆོད་པ་དེ་ག་དེ་ཕུལ་དགོཔ་སྨོ་དེ་དང་འཁྲིལ་འཁྲིལ་གྱི་འབད། དེ་བཟུམ་སྦེ་གི་སེམས་ཅན་གྱི་དོན་སྒྲུབ་འོང་པའི་སྐབས་སུ་འདི་དང་བསྟུན་ཏེ་སྦེ་ལཱ་འདི་འབད་ཡར་སོཔ་འདྲཝ་བཟུམ་ཅིག་འབད་བ་ཅིན་བཏུབ་པས་ཟེར། ངེས་པར་དུ་ད་འདི་ཡང་ངེ་གི་ཉམས་སུ་བླང་བྱ་ཨིན། འདི་ཡང་ངེ་གི་བླང་བྱ་ཨིན་ཟེར་སླབ་སྦེ་ག་ར་སྟབས་གཅིག་ཏུ་བླང་དགོཔ་མེད། དཔེར་ན་སྦྱིན་པ་འདི་ཉམས་ལེན་འབད་བའི་སྐབས་སུ་ཏེ་ཚུལ་ཁྲིམས་འདི་བཏང་སྙོམས་བཞག་སྟེ་གི་འབད་སོ་ཅི་རུང་སྐྱོན་མེད། སྤྱིར་བཏང་ཚུལ་ཁྲིམས་འདི་ཡང་བླང་བྱ་ཨིན། ཉམས་སུ་བླང་བྱ་ཨིན། དེ་འབདཝ་ད་ལུ་ད་ལྟོ་ང་སྦྱིན་པ་གི་ཉམས་ལེན་གཙོ་བོ་འབད་བའི་སྐབས་སུ་ཏེ་ཚུལ་ཁྲིམས་ཀྱི་ཉམས་ལེན་དང་དེ་ལས་བཟོད་པའི་གི་ཉམས་ལེན་ལ་སོགས་པ་གནས་སྐབས་ཕར་བཞག་སྟེ་གི་སྦེ་སྦྱིན་པ་རང་གི་ཐོག་ལུ་ཏེ་ཉམས་ལེན་ཤུགས་སྦེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་ལེགས་ཤོམ་སྒྲུབ་ཚུགས། འདི་མེན་པ་ཅིན་སྦྱིན་པའི་གི་ཉམས་ལེན་སྒྲུབ་མ་ཚུགས། བཟོད་པའི་གི་ཉམས་ལེན་སྒྲུབ་མ་ཚུགས། ཚུལ་ཁྲིམས་ཀྱི་ཉམས་ལེན་སྒྲུབ་མ་ཚུགས་པར་འགྱོ་ནི་གི་ཉེན་ཁ་ཡོད་གསུངསམ་མས། གཉིས་ཀར་མི་འགྱུར་རོ། ཤེས་བཞིན་མ་ཡིན་ཉེ་ཉོན་མོངས། དེ་ལྟ་ན་ནི་འཕེལ་མི་འགྱུར། ཨ་ནི་སྦེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཤེས་བཞིན་མ་ཡིན་པའི་གི་ཉེ་བའི་ཉོན་མོངས་པ་ཟེར། ད་ལྟ་རྩ་ཉོན་དྲུག་དང་ཉེ་ཉོན་20་ཟེར་རྩི་ནི་ཡོད། ད་ཨ་ནི་ཚུ་བཞག་མ་དགོ། ད་ལྟོ་རེ་རེ་སྦེ་ད་འགྲེལ་བཤད་རྐྱབ་སྡོད་པ་ཅིན་ད་རྐྱབ་ལོང་མེད། ད་ཐ་སྙད་བཟུམ་ཅིག་སྦེ་ཞུ་བཞག་གེ་སྨོ། ཤེས་བཞིན་མ་ཡིན་པའི་གི་ཉེ་བའི་ཉོན་མོངས་པ་ཟེར། ཨ་ནི་ཉེ་བའི་ཉོན་མོངས་པ་དེ་ཡང་དེ་ལྟ་ན་ནི་འཕེལ་མི་འགྱུར་ཟེར། ཨ་ནི་སྦེ་དེ་ལྟར་གནས་སྐབས་གནས་སྐབས་ཀྱི་བྱ་བ་གལ་ཆེན་པོ་དེ་ཚུ་ལུ་འཁྲིལ་ཏེ་འཁྲིལ་ཏེ་གི་ལཱ་དེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་ཤེས་བཞིན་མ་ཡིན་པའི་གི་ཉོན་མོངས་དེ་ཡང་རང་གི་རྒྱུད་ལུ་ཡང་འཕེལ་བར་མི་འགྱུར། རང་གི་རྒྱུད་ལུ་མི་སྐྱེ་གསུངསམ་མས་ད། གོང་ནས་གོང་དུ་འཕེལ་བར་མི་འགྱུར་གསུངསམ་མས། དེ་འབད་ནི་དེ་གིས་ལཱ་གནས་སྐབས་དགེ་བ་ག་ཅི་ཆེ་ཡི་ན་ཨ་ནི་དང་འཁྲིལ་ཏེ་འཁྲིལ་ཏེ་གི་སྦེ་ལཱ་འབད་འགྱོ་དགོ་གསུངསམ་མས། ད་འཇིག་རྟེན་གྱི་བྱ་བ་འབད་དེ་གི་འབད་སོ་ཅི་རུང་དེ་སྦེ་ར་འབད་དོ་སྨོ། འཇིག་རྟེན་གྱི་བྱ་བ་འབད་དེ་གི་འབད་སོ་ཅི་རུང་ཏེ་ཧེ་མ་བྱ་བ་བརྩམ་མ་བརྩམ་པའི་ཧེ་མ་མནོ་བསམ་ལེགས་ཤོམ་སྦེ་བཏང་། བྱ་བ་བརྩམས་ཚར་བའི་གི་ཤུལ་ལས་ཏེ་ཨ་ནི་མཇུག་མ་རྫོགས་ཚུན་ཚོད་ཀྱི་ལཱ་དེ་མ་འབད། ད་རུང་བྱ་བ་གཞན་ཅིག་བརྩམས་ཏེ་གི་ཡར་སོཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་བྱ་བ་དེ་ལཱ་དེ་གྲུབ་འབྲས་ཐོན་མི་སྲིད་པ། ཨ་ནི་འབད་ནི་དེ་གིས་ཏེ་བྱ་བ་ལེགས་ཤོམ་སྦེ་བརྩམས། དེ་ལས་དེ་མཇུག་མ་རྫོགས་ཀྱི་བར་ན་ལུ་ཏེ་ད་བརྩོན་འགྲུས་བསྐྱེད་དེ་གི་སྦེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་གྲུབ་འབྲས་ཡང་ལེགས་ཤོམ་སྦེ་ཐོན་འོང་། ཨ་ནི་འབད་ནི་དེ་གིས་ཆོས་ཀྱི་ཉམས་ལེན་འབད་དེ་འབད་སོ་ཅི་རུང་འདྲ། འཇིག་རྟེན་གྱི་ཉམས་ལེན་འབད་དེ་གི་འབད་སོ་ཅི་རུང་འདྲ། འཇིག་རྟེན་གྱི་ལཱ་འབད་དེ་གི་འབད་སོ་ཅི་རུང་འདྲ། དེ་ཚུ་ག་ར་འབད་ཐངས་ཅོག་ར་གཅིག། ད་ཨ་ནི་སྦེ་འབད་འགྱོ་དགོ་གསུངསམ་མས། ད་ཨ་ནེམ་ཅིག་གིས་ད་བག་ཡངས་ཀྱི་གནས་སྐབས་ད་གུ་ཡངས་བཏང་བའི་གི་གནས་སྐབས་ཅིག་ཡོད། ད་ཨ་ནི་གུ་ཡངས་དེ་བཏང་བའི་གི་གནས་སྐབས་དེ་ཨ་ནི་ཡོད་གསུངསམ་མས། དེ་མེན་པའི་གི་སྐབས་ལུ་ཏེ་རང་གི་ལུས་ཀྱི་བྱ་བ་དང་སེམས་ཀྱི་བྱ་བ་ལུ་བརྟག་པའི་གི་ཉམས་ལེན་གྱི་ཐོག་ལུ་ར་གནས་དགོ། ད་ད་ལྟ་གི་ཨ་ནི་བཟུམ་གྱི་གནས་སྐབས་ནང་ལྷོད་པའི་སྐབས་སུ་ཏེ་ལུས་ཀྱི་བྱ་བ་ལ་བརྟག་པ་དང་སེམས་ཀྱི་བྱ་བ་ལ་བརྟག་པའི་གི་ཉམས་ལེན་དེ་ཚུ་གནས་སྐབས་ཕར་བཏང་སྙོམས་སྦེ་བཞག་རུང་བཏུབ་གསུངསམ་མས། ད་གཉིས་པ་བརྟགས་ནས་དབང་དུ་བྱ་བ། དབང་དུ་བྱ་བ་འདི་ལ་ཡང་བྱ་མིན་འདུག་པ་དང་བྱ་བ་ལ་འཇུག་པ་དང་ དེ་ལྟར་མི་བྱེད་པའི་གི་གཉེན་པོ་བསྒོམ་པ་ཟེར་གསུམ་འདུག། དང་པོ་བྱ་མིན་ལྡོག་པ་ལ་གསུམ་སྟེ། རྟགས་ནི་དབང་དུ་བྱ་བ་ཟེར་ག་ལས། ད་བྱ་བ་འདི་འབད་བཏུབ་ཨིན་ན་མ་བཏུབ་ཨིན་ན་ལེགས་ཤོམ་སྦེ་དཔྱད་པ་བཏང་ཞིནམ་ལས་དེ་ལས་ད་འབད་བཏུབ་ཨིན་པ་ཅིན་འབད། འབད་མ་བཏུབ་ཨིན་པ་ཅིན་མ་འབད་བར་བཞག་ནི་འདི་རྟགས་ནི་དབང་དུ་བྱ་བ་ཟེར་བའི་དོན་དག་འདི་ཨ་ནི་མས། ད་རྟགས་ནི་དབང་དུ་བྱ་བ་དང་པོ་བྱ་མིན་ལྡོག་པ་ཟེར། ད་བྱ་བ་མ་ཡིན་པ་ལས་ཚུར་ལྡོག་དགོ་གསུངས་མས། ད་བྱ་བ་མ་ཡིན་པ་ལྡོག་པ་ལ་གསུམ་སྟེ། རྣམ་གཡེང་ལ་ཆགས་པ་དང་། དོན་མེད་ཀྱི་བྱ་བ་དང་། ཉོན་མོངས་ཀྱིས་བསླང་བའི་བྱ་བ་སྤོང་བ་ཟེར། དང་པོ་རྣམ་གཡེང་ལ་ཆགས་པ་འདི་ཨིན་པས། ད་རྣམ་པར་གཡེང་བ་ལུ་ཆགས་པ་འདི་སྤང་དགོ་ཟེར་གསུངས་མས་ཨ་ནཱ་ལུ། དེ་གསུངས་པའི་གི་དོན་གཞུང་འདི་ཨ་ནཱ་ལུ་མས་ད། བྲེ་མོའི་གཏམ་ནི་སྣ་ཚོགས་དང་། ངོ་མཚར་ལྟད་མོ་རྣམ་མང་པོ། ཀུན་ལ་འཇུག་པར་གྱུར་པ་ན། དེ་ལ་ཆགས་པ་སྤང་བར་བྱ། ད་ནི་ཤོ་ལོ་ཀ་གཅིག་གི་ནང་འཁོད་ནང་ན་ལུ་རྣམ་པར་གཡེང་བ་འདི་ལུ་ཏེ་ད་ཆགས་པ་སྤང་དགོ་པའི་སྐོར་འདི་སྟོནམ་མས། བྲེ་མོའི་གཏམ་ནི་སྣ་ཚོགས་དང་ཟེར་ག་ལས་འབྲེལ་མེད་ཀྱི་གཏམ། ངག་འཁྱལ་ལ་སོགས་པ་ལུ་བྲེ་མོ་གི་གཏམ་ཟེར་སླབ་ཨིན། བྲེ་མོའི་གཏམ་ཟེར་བ་ཅིན་གཏམ་འབྲེལ་མེད། ད་ངག་འཁྱལ་ཨ་ནི་འདི་ཚུ་གི་རྣམ་པ་སྣ་ཚོགས་དང་། དེ་ལས་ངོ་མཚར་ལྟད་མོ་ཟེར་བ་ཅིན་མིག་འཕྲུལ་ལ་སོགས་པའི་གི་ལྟད་མོ་ངོ་མཚར་ཅན། ཨ་ནི་ལེ་ཤ་ཅིག་ལུ་ཟེར་མས། རྣམ་མང་པོ། ངོ་མཚར་ལྟད་མོ་ཟེར་བ་ཅིན་མིག་འཕྲུལ་ལ་སོགས་པའི་གི་ཇ་དུ་ཝ་ལ་འདི་ཚུ་གིས་ད་ལྟོ་མེ་ཇི་ཤན་འདི་ཚུ་གིས་ཏེ་ད་ལྟད་མོ་ལེ་ཤ་སྟོན་ནི་འདུག་པ་སྨོ། ལྟདམོ་ལེ་ཤ་ཅིག་ཧ་ལས་སི་སི་གི་ལྟདམོ་ལེ་ཤ་སྟོན་ནི་འདུག་པ་སྨོ་ཤིག། ཨ་ནི་བཟུམ་གྱི་ལྟད་མོ་རྣམ་པ་ལེ་ཤ་ཅིག་ཟེར་མས། རྣམ་པ་མང་པོ་རྣམ་པ་མ་འདྲཝ་ལེ་ཤ་ཅིག། ཀུན་ལ་འཇུག་པར་གྱུར་པ་ན། ཨ་ནི་འདི་ཚུ་ལུ་ཏེ་རེ་ཚེ་སྐབས་ཏེ་ད་འདི་གི་ལམ་ལུ་འཇུག་པའི་སྐབས་སུ་དེ་ལ་ཆགས་པ་སྤང་བར་བྱ་ཟེར། ད་ཨ་ནི་མིག་འཕྲུལ་ལ་སོགས་པའི་གི་ངོ་མཚར་ཅན་གྱི་ལྟད་མོ་དང་། དེ་ལས་འབྲེལ་མེད་ཀྱི་གཏམ་རྣམ་པ་སྣ་ཚོགས་འདི་ཚུ་ལུ་ད་ཆགས་པ་དང་ཞེན་པ་འདི་སྤང་དགོ། ཏེ་ཆགས་པ་དང་ཞེན་པ་འདི་འབད་ནི་མི་འོང་ཟེར། གལ་སྲིད་འདི་ལུ་ཆགས་པ་དང་ཞེན་པ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་དེ་ལས་འདི་གི་ཐོག་ལུ་ལོག་ཅི་ལོག་ཅི་སྦེ་ར་ལྟདམོ་བལྟ་དགོ་མནོ། དེ་ལས་ལོག་ཅི་ལོག་ཅི་ཏེ་ངག་འཁྱལ་གཏམ་འབྲེལ་མེད་བཤད་དོ་བརྡུང་དགོ་མནོ། ད་ཨ་ནི་སྦེ་འབད་ཞིནམ་ལས་དེ་ལས་ད་ནམ་འབད་རུང་རྣམ་གཡེང་གི་དབང་ལུ་ཤོར་ཞིནམ་ལས་ཏེ་ང་བཅས་ར་ད་སྡིག་སྤོང་དགེ་སྒྲུབ་ཀྱི་ལཱ་འདི་ཏེ་འབད་མི་ཚུགས་གསུངས་མས། དེ་འབད་ནི་འདི་གིས་ད་ལྟོ་ང་བཅས་ར་བཤད་དོ་བརྡུང་ནི་ལ་སོགས་པ་འབྲེལ་མེད་ཀྱི་གཏམ་བཤད་དོ་བརྡུང་ནི་དང་། དེ་ལས་མིག་འཕྲུལ་ལ་སོགས་པའི་ངོ་མཚར་ཅན་གྱི་ལྟད་མོ་ཨ་ནི་འདི་ཚུ་ལུ་ཏེ་རེ་ཚེ་སྐབས་རེ་ཚེ་སྐབས་བལྟ་སྟེ་འབད་ས་ཅི་རུང་ཏེ་ད་དེ་འབདཝ་ད་འདི་ལུ་ཡང་དགའ་ཞེན་ཆགས་ཞེན་འདི་འབད་ནི་མི་འོང་ཟེར། ཏེ་ཆགས་ཞེན་འབད་དཔ་འདྲཝ་བཟུམ་ཅིག་འབད་བ་ཅིན་དེ་ལས་འདི་གི་ཐོག་ལུ་ལོག་ཅི་ལོག་ཅི་འབད་དགོ་མནོ་ཞིནམ་ལས་དེ་ལས་ཏེ་སྡིག་སྤོང་དགེ་སྒྲུབ་ཀྱི་ལཱ་འདི་ལུ་ཏེ་འབད་མི་ཚུགས་པའི་གི་ཉེན་ཁ་ཡོད་ཟེར། དེ་འབད་ནི་འདི་གིས་ད་ཨ་ནི་འདི་ཚུ་ལུ་ཆགས་ཞེན་འབད་ནི་མི་འོང་ཟེར་གསུངས་མས། དེ་ལས་གཉིས་པ་དོན་མེད་ཀྱི་བྱ་བ་ལ་སྤང་བ། ད་དོན་དག་མེད་པའི་གི་ལཱ་འདི་ཚུ་སྤང་དགོ་གསུངས་མས། ད་འདི་ག་དེ་སྨོ་ཟེར་བ་ཅིན་དོན་མེད་ས་བརྐོ་རྩྭ་གཅོད་དང་། ས་རིས་འབྲི་སོགས་བྱེད་གྱུར་ན། དེ་ཤེས་བསླབ་པ་དྲན་བྱས་ནས། སྐྲག་པས་དེ་ཡི་མོད་ལ་འདོར། ཟེར་ད་ནི་ཤོ་ལོ་ཀ་གཅིག་གི་ནང་འཁོད་ནང་ལུ་སྟོནམ་མས། དོན་མེད་ཟེར་བ་ཅིན་ད་དཔེར་ན་དོན་དག་ག་ནི་མེད་པ། ད་རེ་ཚེ་སྐབས་ང་བཅས་ད་ས་འདི་ཚུ་བརྐོཝ་ད་ལུ་དཔེར་ན་ནི་མཆོད་རྟེན་བཞེངས་ནི་ལྷ་ཁང་བཞེངས་ནི་ལ་སོགས་པའི་གི་ད་དེ་བཟུམ་སྦེ་གི་ཚ་ས་བཞེངས་ནི་དང་དེ་བཟུམ་སྦེ་གི་ད་ས་ཅིག་བརྐོ་ནི་ཡོདཔ་སྨོ། དེའི་སྐབས་སུ་ཏེ་ས་བརྐོ་ད་བ་ཅིན་བཏུབ་གསུངས་མས། འདི་མེན་པར་དོན་དག་ག་ནི་མེད་པར་མཆོད་རྟེན་བཞེངས་ནི་ཡང་མེན། ལྷ་ཁང་བཞེངས་ནི་ཡང་མེན། ཏེ་ད་དེ་བཟུམ་སྦེ་གི་དོན་དག་ག་ནི་ཡང་མེད་པའི་གི་ཐོག་ལས་ཏེ་ས་བརྐོ་ནི་ལ་སོགས་པའི་བཞག་དགོ་གསུངས་མས། དེ་བཟུམ་སྦེ་རྩྭ་གཅོད་དང་ཟེར་དོན་དག་ག་ནི་མེད་པར་ཏེ་མ་རྩྭ་འདི་ཚུ་ཡང་གཏུབ་ནི་ལ་སོགས་པ་ཡང་ཏེ་འབད་ནི་མི་འོང་གསུངས་མས། དེ་བཟུམ་སྦེ་ས་རིས་འབྲི་སོགས་བྱེད་གྱུར་ན་ཟེར་ག་ལས་མ་ས་ལ་དོན་དག་ག་ནི་མེད་པར་མ་ས་ལུ་རི་མོ་བྲིས་པ་ལ་སོགས་པ་དེ་ཡང་འབད་དེ་འགྱོ་དྲགས་བཟུམ་ཅིག་འབད་བ་ཅིན་འབད་དེ་ཡར་སོ་དྲགས་བཟུམ་ཅིག་འབད་བ་ཅིན་བྱེད་གྱུར་ན་ཟེར་བ་ཅིན་ཨ་ནི་བཟུམ་གྱི་ལཱ་འདི་ཚུ་འབད་དེ་ཡར་སོ་དྲགས་བཟུམ་ཅིག་འབད་བ་ཅིན་དེའི་སྐབས་སུ་བདེ་གཤེགས་བསླབ་པ་དྲན་བྱས་ནས་ཟེར་ག་ལས་བདེ་བར་གཤེགས་པ་སངས་རྒྱས་བཅོམ་ལྡན་འདས་ཀྱིས་ད་འདུལ་བའི་གི་ནང་ན་ལུ་དོན་དག་ག་ནི་མེད་པར་ས་བརྐོ་མི་ཆོག། རྩྭ་གཏུབ་མི་ཆོག། ས་ལུ་རི་མོ་ལ་སོགས་པ་འབྲི་མི་ཆོག་ཟེར་བའི་གི་བཅས་པ་གནང་བཞག་པའི་གི་བསླབ་བྱ་འདི་ཚུ་སེམས་ཁ་ལུ་དྲན་ཞིནམ་ལས་གསུངས་མས། དྲན་བྱས་ནས། སྐྲག་པས་དེ་ཡི་མོད་ལ་འདོར་ཟེར། ད་ཨ་ནི་བསླབ་པ་འདི་ཚུ་དྲན། དེ་ལས་བསླབ་བྱ་འདི་ཚུ་དྲན་ཞིནམ་ལས་ད་བསླབ་བྱ་ལས་འགལ་ཏེ་ཡར་སོ་བ་ཅིན་དེ་གི་ཉེས་དམིགས་འདི་ཚུ་ལུ་འདྲོག་པའི་གི་ཐོག་ལས་སྐྲག་པས་ཟེར་བ་ཅིན་ཨ་ནི་བསླབ་བྱ་ལས་འགལ་ཏེ་ཡར་སོ་བ་ཅིན་དེ་གི་ཉེས་དམིགས་འདི་ཚུ་ལུ་འདྲོག་པའི་གི་ཤུགས་ཀྱིས་སྦེ་དེ་ཡི་མོད་ལ་འདོར་ཟེར་བ་ཅིན་ ད་ལྟ་རང་ཨ་ནི་གི་བྱ་བ་དོན་མེད་ཀྱི་བྱ་བ་ས་བརྐོ་ནི་དང་རྩྭ་བཅད་ནི་དང་ས་ལ་རི་མོ་འབྲི་བ་ལ་སོགས་པ་དེ་ཏེ་མར་བཀོ་བཞག་དགོ་གསུངསམ་མས། ཐད་ཀར་ད་ལྟ་རང་ཏེ་ཕར་བཀོ་བཞག་དགོ་གསུངསམ་མས། ད་ཨ་ནི་སྦེ་དོན་མེད་ཀྱི་བྱ་བ་འབད་ནི། ད་འདི་དང་འདི་བཟུམ་སྦེ་གི་དོན་དག་ག་ནི་མེད་པའི་གི་བྱ་བ་ལེ་ཤ་ཡོད། ད་ཨ་ནི་དོན་དག་ག་ནི་མེད་པའི་གི་བྱ་བ་འདི་ཚུ་འབད་མི་འདི་ཚུ་ཡང་འབད་འོང་པའི་སྐབས་སུ་སངས་རྒྱས་བཅོམ་ལྡན་འདས་ཀྱིས་དོན་དག་ག་ནི་མེད་པའི་གི་བྱ་བ་འདི་ཚུ་འབད་ནི་མི་འོང་ཟེར་བཀག་སྟེ་གི་ཡོད། དེ་སྦེ་འབད་མི་བཏུབ་ཟེར་གསུངས་ཏེ་གི་ཡོད་ཟེར་མི་གི་བསླབ་བྱ་འདི་ཚུ་རང་གི་སེམས་ཁར་དྲན་ཞིནམ་ལས་དེ་ལས་ཨ་ནི་གི་བསླབ་བྱ་དང་འགལ་ཏེ་ཡར་སོང་པ་ཅིན་ཉེས་དམིགས་ཨ་ནི་སྦེ་ཡོད་ཟེར་ཨ་ནི་ཉེས་དམིགས་འདི་ལུ་འདྲོག་པའི་གི་ཤུགས་ལས་སྦེ་འདྲོག་པའི་གི་ཐོག་ལུ་ཏེ་ཨ་ནི་དོན་མེད་ཀྱི་བྱ་བ་དོན་མེད་ཀྱི་ལཱ་འདི་ཚུ་འབད་ནི་མི་འོང་། དོན་མེད་ཀྱི་ལཱ་འདི་ཚུ་ཕར་བཀོ་བཞག་དགོ་གསུངསམ་མས། སྐྲག་པས་དེ་ཡི་མོད་ལ་འདོར་ཟེར། ད་ཨ་ནེམ་ཅིག་གིས་དོན་མེད་ཀྱི་བྱ་བ་སྤང་བའི་གི་སྐོར་འདི་བཤདཔ་མས། དེ་ལས་གསུམ་པ། ཉོན་མོངས་ཀྱིས་བསླང་བའི་བྱ་བ་སྤང་བ་ཟེར་ཨིན་པས། ད་འདི་ལུ་ཡང་མདོར་བསྟན་པ་དང་རྒྱས་པར་བཤད་པ་དོན་བསྡུ་བ་ཟེར། ད་ས་བཅད་གསུམ་ཟེར་མར་བཤདཔ་མས། ད་འདི་གི་སྐོར་འདི་མ་གཞི་ནངས་པ་ཏེ་མར་ཞུ་ད་པ་ཅིན་བཏུབ་ནི་བཟུམ་ཅིག་འདུག། ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་དགོ་ནི་ཨིན་པས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་དོན་དག་གཙོ་བོ་ག་ཅི་སྟོནམ་མས་ཟེར་བ་ཅིན་ད་ལུས་ཀྱི་བྱ་བ་ལུ་བརྟག་སེམས་ཀྱི་བྱ་བ་ལུ་བརྟག་པའི་གི་ཐོག་ལས་དེ་ལས་ནམ་ར་འབད་རུང་བྱ་བ་མ་ཡིན་པ་འབད་བཏུབ་མ་ཡིན་པའི་གི་ཐོག་ལུ་ད་དབང་དུ་མ་ཤོར་བར་འབད་ཞིནམ་ལས་འབད་བཏུབ་པའི་གི་ལཱ་གི་རིགས་ཀྱི་ཐོག་ལུ་ཏེ་ཀྲིག་ཀྲི་ཀྲིག་ཀྲི་སྦེ་འབད་དགོ། ལུས་ཀྱིས་འབད་དེ་འབད་ས་ཅིག་རུང་འབད་བཏུབ་པའི་གི་ལཱ་འདི་འབད་དགོ། སེམས་ཀྱིས་འབད་དེ་གི་འབད་ས་ཅིག་རུང་འབད་དགོ་པའི་གི་ལཱ་འདི་འབད་དགོ། ད་འབད་མ་བཏུབ་པའི་གི་ལཱ་འདི་ཏེ་འབད་ནི་མི་འོང་ཟེར། དོན་དག་རྡོག་རྡོག་རིལ་རིལ་འདི་ད་ཨ་ནི་སྟོནམ་མས་ཟེར་ཞུ་ནི། ཏེ་མར་བསྟན་འོངམ་ད་ལུ་རྣམ་པར་ཕྱེ་སྟེ་གི་སྦེ་སོ་སོ་སྟོན་མ་བཏུབ་ཅིག་པོ་ལུ་དོན་དག་འདི་ཚུར་མདོར་བསྡུས་པ་ཅིན་ཀོན་ཀུ་ལུ་ཤཱན་ཨིང་སྐད་ནང་འབད་བ་ཅིན་ཀོན་ཀུ་ལུ་ཤཱན་འདི་དོན་དག་ངོ་མ་འདི་ག་ཅི་སྟོནམ་མས་ཟེར་བ་ཅིན་ལུས་དང་སེམས་གཉིས་ཆ་ར་གིས་ལཱ་འདི་འབད་འོང་པའི་སྐབས་སུ་འབད་བཏུབ་ཀྱི་རིགས་ཅིག་འབད་དགོ། འབད་མ་བཏུབ་པའི་གི་རིགས་འདི་རྩ་དང་པོ་ལས་ར་འབད་ནི་མི་འོང་ཟེར། ཨ་ནི་གསུངམ་མས། ད་དོན་དག་རྡོག་རྡོག་རིལ་རིལ་འདི་ཨ་ནི་གསུངམ་མས། དེ་འབད་ནི་འདི་གིས་ང་བཅས་ར་ནམ་ར་འབད་དེ་གི་འབད་ས་ཅིག་རུང་ལཱ་འདི་འབད་ནི་འབདཝ་ད་ལུ་འབད་བཏུབ་འདུག་ག་མིན་འདུག་ག་འདི་ཚུ་དཔྱད་པ་བཏང་བའི་གི་ཐོག་ལས་ཏེ་ལཱ་འདི་ལུ་འབད་བ་ཅིན་ཏེ་གྲུབ་འབྲས་ཡོད། དེ་མེན་པར་འབད་ཞིནམ་ལས་ཏེ་ད་གནའ་དུང་དུང་ནང་ན་ལུ་མདའ་ཅིག་འཕེན་བཞག་དོ་བཟུམ་སྦེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་ཉེན་ཁ་ཡོད་ཟེརཝ་མས། དེ་འབད་ནི་འདི་གིས་ནམ་ར་འབད་རུང་ཏེ་ད་ལཱ་འདི་འབད་འོང་པའི་སྐབས་སུ་དཔྱད་པ་ཡང་ཡང་བཏང་བའི་གི་ཐོག་ལས་འབད་བཏུབ་ཨིན་པ་ཅིན་འབད། འབད་མ་བཏུབ་ཨིན་པ་ཅིན་བཀོ་བཞག་སྦེ་ཏེ་འབད་བ་ཅིན་གྲུབ་འབྲས་ཡང་ལེགས་ཤོམ་སྦེ་ཐོན་འོང་ཟེར། དེ་ལས་ཉེས་པ་ཡང་མི་འོང་ཟེར། ཕན་པ་འོང་ཟེར། ད་ཨ་ནི་གསུངམ་མས་ཟེར་ཞུ་ནི་ལགས། འོང་ཡ་ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་སྨོ་ཤིག་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།